དེ་ཚུ་ལས་ལྡོག་ཕྱོགས་འགོ་ཁྲིདཔ་ལེགས་ཤོམ་ཅིག་འདུག་ལགས། ལགས་བཀའ་དྲིན་ཆེ་ལགས། ད་ལྟོ་ནཱ་ད་སྒེར་འདི་ད་གཞུང་དང་གཅིག་ཁར་ལུ་ཏེ་དོ་འགྲན་རྐྱབ་པ་ཅིན་ཏེ་འདི་མ་པ་ལས་ར་ཁེ་གོ་མ་བཏུབ་པའི་སྐོར་ལས་ཏེ་ག་ར་གིས་ཞུ་གནང་སྟེ་ངེའི་ཁ་ཐུག་ལས་འབད་རུང་འདི་ལུ་ཏེ་ངོས་ལེན་ཡོད་ཟེར་ཞུ་ནི་ལགས། འདི་ང་བཅས་ཀྱི་ད་གཞུང་གི་ཁ་ཐུག་ལས་ལེགས་ཤོམ་སྦེ་ར་ཏེ་འདི་དུས་དང་དུས་སུ་སྲིད་བྱུས་འདི་ཚུ་ཏེ་གཟིགས་དགོ་པའི་གི་གནད་དོན་ཁག་ཆེ་ཤོས་ར་ཅིག་འདི་ཨིན་པས་ཟེར་ཞུ་ནི་ལགས། ད་འདི་ནང་ལུ་མ་པ་མི་སེར་གྱིས་འདི་ང་བཅས་ལུ་ལེ་ཤ་ཞུ་མས། ཏེ་ག་ར་ཞུ་མི་འདི་ནཱ་ཐད་ཀར་དུ་ང་བཅས་ཀྱིས་ཞུ་རུང་ཏེ་རང་གིས་ཏེ་དབྱེ་བ་ཅིག་མ་དཔྱད་ནཱ་ཕྲང་ཕྲང་ཞུ་ཡང་མི་བཏུབ་པས་ཞུ་ནི་ལགས། ཏེ་ཨིནམ་ད་ལུ་ཏེ་ལ་ལུ་ཅིག་རོགས་ཀྱིས་ཞུ་མི་འདི་ཏེ་མི་སེར་གྱིས་ཞུ་མི་འདི་ཡང་ཐུགས་བདེན་པས་ཟེར་ཞུ་ནི་ལགས། ད་ཅི་དཔྱེ་ཅིག་ཞུ་སྟེ་ང་གིས་ཡང་དཔྱེ་ཅིག་ཙམ་ཅིག་ཞུ་གེ་ལགས། ཏེ་ཁ་ཙ་རོགས་སི་རང་ལས་ཕར་འགྱོཝ་ད་ལུ་ད་ཅི་ནཱ་འཐུས་མི་ཚུ་གིས་ཞུ་དེ་ལགས། ཏེ་གཞུང་རོགས་སྒེར་གྱི་ཁ་ཐུག་ལས་བྱམས་2000་ཏེ་ཕར་ཁོང་གིས་གསོ་སྐྱོང་འཐབ་པ་ཅིན་གཞུང་གི་ཁ་ཐུག་ལས་24000་རེ་ཏེ་གསོ་སྐྱོང་འཐབ་མས་ཟེར། ཏེ་ཁོང་གིས་ཕགཔ་ཏེ་50་རེ་གསོ་བ་ཅིན་གཞུང་གི་ཁ་ཐུག་ལས་ཏེ་500 600་རེ་གསོཝ་མས་ཟེར། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་གཞུང་དང་དོ་འགྲན་ག་དེ་སྦེ་རྐྱབ་ཚུགས་པ་ཟེར། ཨ་ནི་འབདཝ་ད་ལུ་ང་བཅས་ལུ་སྒེར་ལུ་སྟབས་མ་བདེ་མི་ཐོན་མི་འདི་ར་འདི་ཨིན་ཟེར། ཏེ་ཐད་ཀར་དུ་དཔེ་འདི་ཡང་འདི་ར་ཨིན་ལགས། ད་ཅི་ནཱ་འཐུས་མི་ཚུ་གིས་ཞུ་མི་ང་བཅས་ར་འབྲུག་སྒོ་ནོར་ལས་འཛིན་འདི་ལགས། Bhutan Livestock Corporation འདི་གུ་ར་ཏེ་མང་ཤོས་ཀྱིས་ར་འདི་ར་གསུངམ་མས་ཞུ་ནི་ལགས། ཨ་ནི་འདི་གཞུང་གི་ཁ་ཐུག་ལས་མ་པ་དམིགས་པ་ལེགས་ཤོམ་བསྐྱེད་དེ་སྦེ་ཧེ་མ་གཞི་བཙུགས་གནང་གནངམ་སྨོ། ཏེ་ཨིན་ཏེ་ར་འབད་དེ་འབད་རུང་ཏེ་ང་བཅས་ཀྱི་སྲིད་བྱུས་དང་ལམ་ལུགས་འདི་ཚུ་ཏེ་ཁ་ཙ་ཕན་ཐོགས་ཨིན་རུང་ཏེ་དུས་དང་དུས་ཀྱི་འཕོ་འགྱུར་དང་འཁྲིལཝ་ད་ལུ་ཏེ་ནངས་པ་ཕན་མ་ཐོགས་འགྱོཝ་མས་པ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་འདི་ང་བཅས་ཀྱིས་ཞུ་མ་ཞུ་མིན་འདུག། ཏེ་ང་བཅས་ཀྱིས་འདི་སྔོན་མ་གཞི་བཙུགས་འབད་འབདཝ་ཨིན་ལེགས་ཤོམ་ཨིན་ཟེར་བཞག་བཞགཔ་གིས་མི་བཏུབ་པས་ཞུ་ནི་ལགས། ཏེ་ང་བཅས་ཀྱིས་དུས་དང་དུས་སུ་བསྐྱར་བཟོ་འབད་དགོཔ་འདི་ཡང་ཁག་ཆེ་ཟེར་ར་ཞུ་ནི་ལགས། ཅིག་ཨ་ནི་ཏེ་ང་ར་གིས་འབད་བ་ཅིན་ད་ཅི་མ་པ་ནཱ་ཚོགས་ཆུང་གི་ནང་སྙན་ཞུ་ནང་ཕུལ་ནུག། ཏེ་གཞུང་གི་ཁ་ཐུག་ལས་ཕྱག་ལཱ་མཛད་དགོཔ་འདི་ཅིག་འདི་ཨ་ནི་སི་ཊེ་ཊི་ཇིཀ་ཨེ་རི་ཡཱས་སླབ་མས་པ་ལགས། རྒྱལ་ཁབ་ལུ་ཁག་ཆེ་བའི་གི་གནད་དོན་ནང་ལུ་ཏེ་གཞུང་གིས་ཏེ་མཛད་དགོཔ་ཅིག་འདི་ཨིན་པས་ལགས། གཉིས་པ་ཟེརཝ་ད་ལུ་ཏེ་གཞུང་གི་ཁ་ཐུག་ལས་མི་སེར་ལུ་ཨ་ནི་འགན་ཁུར་ཡོད་ས་ལུ་གི་སོ་ཤལ་མེན་ཌེཊ་ཡོད་ས་ནང་ལུ་ད་ཨ་ནི་ནང་ལུ་ཅིག། གསུམ་པ་ཟེརཝ་ད་ལུ་ད་ཅི་ནང་ལུ་ཨ་ནི་མོ་ནོ་པོ་ལི་ཟེར་ཞུ་དེ་ལགས། ང་བཅས་ར་གི་རང་རྐྱང་གི་ཚོང་ཨ་ནི་བཟུམ་གྱི་གནད་དོན་ནང་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་གྱི་ས་གོ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་གཞུང་གིས་ཏེ་གཟིགས་ཅི་གཟིགས་ཅི་ར་མཛད་པ་མ་བཏུབ་མིན་འདུག་ཟེར་ཞུ་ནི་ལགས། ཨ་ནི་ཅིག། དེ་ལས་ཅིག་འདི་ག་ཅི་འདུག་ཟེར་བ་ཅིན་ང་བཅས་ར་ཨ་ནི་ད་དངུལ་རྩིས་ལྷན་ཁག་གི་འོག་ལུ་ཡོད་པའི་གི་གཞུང་གི་དབང་མའི་གི་ལས་འཛིན་ཨིན་རུང་འདྲ། ཏེ་ང་བཅས་ར་འབྲུག་རྒྱུ་ནོར་གཞི་བཟུང་གི་འོག་ལུ་ཡོད་པའི་གི་ཏེ་ཚོང་ལས་ཚུ་ནང་འབད་དེ་འབད་རུང་འདྲ། ཏེ་ཁོང་ར་གིས་སྔོན་མ་ཨ་ནི་ཚོང་ལས་འདི་འགོ་བཙུགསཔ་ད་ལུ་ལགས། ཏེ་དངུལ་རྩིས་ལྷན་ཁག་གི་ཏེ་དཔེ་འབད་བ་ཅིན་ཏེ་ཨ་ནི་ལས་སྡེ་ཅིག་འདུག་ལགས། ད་ལྟོ་19་འདུག་དངུལ་རྩིས་ལྷན་ཁག་གི་འོག་ལུ། ཏེ་ཁོང་ར་གི་ཧེ་མ་གི་ཀོར་མེན་ཌེཊ་ཟེར་ཁོང་ར་གི་འགན་ཁུར་རྩ་ཅན་ཅིག་འདུག་པ་ལགས། དེ་འབདཝ་ད་ལུ་ད་རིས་འབད་འབད་འབདཝ་ད་ལུ་ཏེ་སྔོན་མ་གི་ཁོང་ར་གི་ཏེ་ཚོང་རྐྱབ་ནི་གི་དམིགས་པ་མེད་མི་ནང་མེད་མི་གི་ས་གོ་ནང་ལས་ཕར་ཡང་ཏེ་འགྱོཝ་མས་ཟེར་ཞུ་ནི་ལགས། ཨ་ནི་འགྱོཝ་ད་ལུ་གནོད་པ་འདི་ག་ཅི་སྨོ་ཟེར་བ་ཅིན་རོགས་སྒེར་སྡེ་གིས་ལཱ་འབད་ས་ནང་ལུ་ཏེ་ཁོང་གི་ཚོང་ལམ་འདི་ཨ་ནཱ་ལས་ཕར་དར་ཁྱབ་འགྱོཝ་ད་ལུ་ཏེ་སྒེར་སྡེ་ནང་ལུ་ཏེ་འདི་གནོད་དེ་གི་འདུག་ཟེར་ཞུ་ནི་ལགས། ད་འདི་ནང་ལུ་དཔེ་ཞུ་དགོཔ་ཅིག་མིན་འདུག། ཏེ་ད་དངུལ་རྩིས་ལྷན་ཁག་གིས་འདི་མཁྱེནམ་འོང་ཟེར་ཞུ་ནི་ལགས། ཨ་ནི་ཅིག་གཞུང་གི་ཁ་ཐུག་ལས་གཟིགས་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། དེ་ལས་མཇུག་ར་ང་རའི་ཁ་ཐུག་ལས་ད་འབྲུག་རྒྱུ་ནོར་གཞི་བཟུང་གི་འོག་ལུ་ཡོད་མི་གི་ཏེ་ང་བཅས་ཀྱི་ཚོང་ལས་ཁང་ཀམ་པ་ནིས་འབད་རུང་འདྲ། ཏེ་དངུལ་རྩིས་ལྷན་ཁག་གི་འོག་ལུ་ཡོད་མི་གི་ང་བཅས་ར་གཞུང་གི་དབང་མའི་གི་ལས་འཛིན་འབད་དེ་འབད་རུང་འདྲ། ཏེ་ཁོང་གི་ཏེ་སྲིད་བྱུས་ནང་ལུ་ཧེ་མ་མི་དབང་མངའ་བདག་རིན་པོ་ཆེ་གིས་ང་བཅས་ར་ནཱ་ཌི་ཨེཆ་ཨའི་གི་ལགས། འབྲུག་རྒྱུ་ནོར་གཞི་བཟུང་གི་ཏེ་བཀའ་ཁྲིམས་གནངམ་ད་ལུ་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ཏེ་འབྲུག་རྒྱུ་ནོར་གཞི་བཟུང་གི་འགན་ཁུར་ཅིག་འདི་སྒེར་སྡེ་གིས་འགོ་བཙུགས་མ་ཚུགས་པའི་གི་ཚོང་འདི་ཁོང་གིས་འགོ་བཙུགས་ཞིནམ་ལས་དེ་ལས་ཚོང་འདི་ལེགས་ཤོམ་འགྱོ་ཞིནམ་ལས་ཏེ་ཤུལ་ལས་སྒེར་སྡེ་ལུ་རྩིས་སྤྲོད་དགོཔ་གི་འགན་ཁུར་ཅིག་ཡང་ཁོང་ལུ་བཀལ་བཞག་ནུག་ཟེར་ཞུ་ནི་ལགས། ད་ཨ་ནི་ཚུ་ད་ལྟོ་ང་བཅས་ཀྱིས་ད་ཌི་ཨེཆ་ཨའི་འདི་འགོ་བཙུགས་ཏེ་གི་སྦེ་གནམ་ལོ་2007་ལུ་འགོ་བཙུགས་བཙུགསཔ་མས་ལགས། ཏེ་འགོ་བཙུགས་ཞིནམ་ལས་ད་ལྟོ་ཏེ་ཚོང་ལས་འདི་ལེ་ཤ་མང་ཤོས་འདི་སྔོན་མ་ག་ཨིན་མི་འདི་ཕར་ཌི་ཨེཆ་ཨའི་གི་འོག་ལུ་ཚུད་ཚུདཔ་ཨིན་ལགས། ཏེ་ཤུལ་ལས་མ་པ་གསརཔ་འདི་ཡང་ཌི་ཨེཆ་ཨའི་གི་ཁ་ཐུག་ལས་འབྲུག་རྒྱུ་ནོར་གཞི་བཟུང་གི་ཁ་ཐུག་ལས་ཏེ་གསརཔ་ཡང་ཚུད་ཚུདཔ་འདུག། ཨིནམ་ད་ལུ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་འབྲུག་རྒྱུ་ནོར་གཞི་བཟུང་གི་ཁ་ཐུག་ལས་ཚོང་ལས་ཅིག་འགོ་བཙུགས། དེ་ལས་འགོ་བཙུགས་ཞིནམ་ལས་ཕར་བཀའ་ཁྲིམས་དང་འཁྲིལ་ཏེ་གི་སྦེ་ལགས། ཏེ་ཚོང་ལས་ཏེ་ང་བཅས་ སྒེར་སྡེ་ནང་ལུ་ཏེ་ཁོང་གིས་དབང་ཚད་ཅིག་སྤེལ་ཏེ་ཟེར་སླབ་པ་ཅིན་བཏུབ་ནི་མས་ལགས། ད་ཨ་ནི་འདི་ཚུ་ད་ལྟོ་བྱིན་བྱིནམ་ཅིག་ང་བཅས་ཀྱིས་མ་མཐོང་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་འདི་འདི་འབྲུག་རྒྱུ་ནོར་གཞི་བཟུང་ཨིན་རུང་འདྲ་དངུལ་རྩིས་ལྷན་ཁག་གི་འོག་ལུ་ཡོད་པའི་གི་ཏེ་ང་བཅས་ཀྱི་ཚོང་ལས་ཁང་གི་ཁ་ཐུག་ལས་འབད་རུང་འདྲ་འདི་འདི་ད་འབད་ནི་འདི་དུས་ཚོད་རན་ར་རན་ཆི་ནུག་ཟེར་ཞུ་ནི་ལགས། ལགས། དེ་ལས་མཇུག་ར་མི་རྗེ་ཚོགས་དཔོན་ཅིག་ཨ་ནི་དོགས་སེལ་ཅིག་མ་ཕུལ་བ་ཅིན་ད་མ་གོ་བ་ད་ལོག་འགྱོ་ནི་མས་ལགས། ད་ཅི་ང་གིས་དངུལ་རྩིས་ཀྱི་ཨ་ནི་ནང་ཞུ་མི་འདི་སྒེར་སྡེ་ལུ་བྱེམ་ཟེར་མི་འདི་ཨ་ནི་ཅ་ནམ་གྱི་གོང་ཚད་ཀྱི་སྐོར་ལས་ཞུ་ཞུཝ་མེན་ཟེར་ཞུ་ནི་ལགས། ད་ཅི་ནཱ་མོང་སྒར་གྱི་འགྲེལ་བཤད་འདི་མོ་གིས་རྐྱབ་འབདཝ་ད་ལུ་ངེ་གི་འདི་འགྲེལ་བཤད་འདི་སོ་སོ་ཡར་ཟེར་ཞུ་ནི་ལགས། ངེ་གི་འདི་ཏེ་ང་བཅས་ཀྱི་གཞུང་གི་ཏོ་ལོབ་འདི་ཡར་སེང་འབདཝ་ད་ལུ་ཏེ་བྱེམ་འདི་ཏེ་སྒེར་སྡེ་གི་ཏོ་ལོབ་འདི་ཚུ་ལུ་ཏེ་ཕོགཔ་ཨིན་ཟེར་ཞུ་ནི་ལགས། ཏེ་མི་དབང་མངའ་བདག་རིན་པོ་ཆེ་ཁ་ཙ་ཏེ་ཀརྨ་བདེ་ཆེན་གྱིས་ཏེ་ནཱ་ལོ་རྒྱུས་གསུངམ་ད་ལུ་ཏེ་མ་པ་སྒེར་སྡེ་གི་ཏོ་ལོབ་འདི་ཡར་སེང་འབད་དགོཔ་སྦེ་ར་ཨིན་ལགས། ཨིནམ་ད་ལུ་ད་ང་བཅས་ཀྱི་གཞུང་གི་འདི་ཡར་སེང་འབདཝ་ད་ལུ་ད་སྒེར་སྡེ་ནང་ལུ་ཡང་ཏེ་ཁོང་གི་འདི་ག་དེ་སྦེ་འགྱོ་འོང་ག། ཏེ་འདི་གི་ནང་དོན་འདི་ལས་ཁག་ཆེ་ཤོས་ར་སྒེར་སྡེ་ནང་ལུ་ཏོ་ལོབ་འདི་ཚུ་ཡར་སེང་འབད་ནི་གི་དོན་ལས་གཞུང་གི་ཁ་ཐུག་ལས་སྲིད་བྱུས་དང་ཐབས་ལམ་སྒྲིག་གཞི་འདི་ཚུ་ག་དེ་སྦེ་བཟོ་ནི་བཟོ་སྟེ་གི་སྦེ་ཕུལ་ནི་གི་འཆར་གཞི་འདི་ཚུ་ཐུགས་བསམ་ཚུ་ག་དེ་སྦེ་བཞེས་དོ་ག། ཨ་ནི་གི་སྐོར་ལས་ཞུ་ཞུཝ་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ལགས་སོ། ལགས།